སྐུ་གཟུགས་བཟང་པོ་ལགས། ད་ད་ཡིག་འཕྲོ་འདི་ཞུ་གེ་སྨོ་ལགས། འཕྲོ་མཐུད་དེ་གི་སྦེ་ནཱ་ལས་མར་ཞུ་དོ་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ག་དེ་ནང་ལུ་ཞུ་ཡི་ག་ཨིན། ད་ག་དེ་གི་རྩ་ཚིག་ལུགས་སུ་དགའ་བ་དར་དཀར་ལ། ཆོས་སྒར་དམག་སྒར་ས་སྒར་རོ་ཟེར་ཨ་ནི་སྦེ་འདུག་ལགས། ད་ལུགས་སུ་དགར་བ་ཟེར་མི་འདི་སོ་སོ་སྦེ་སྟོན་མི་འདི་ལུ་ལུགས་སུ་དགར་བ་ཟེར་ཨ་ནི་སྦེ་སླབ་མས་ལགས། དེ་ལས་ཆོས་སྒར་ཟེར་བ་ཅིན་ད་ང་བཅས་ཆོས་དང་འབྲེལ་བའི་གི་ཏེ་ཨ་ནི་སྒར་ཅིག་སྤུར་བ་ཅིན་ཏེ་ཨ་ནི་ཆོས་སྒར་ཟེར་སླབ་མས་སྨོ་ལགས། ཏེ་དམག་སྒར་ཟེར་ད་དམག་སྡེ་དང་འབྲེལ་བའི་དམག་གི་ལས་སྣ་དང་འབྲེལ་བའི་གི་ཏེ་སྒར་ཅིག་སྤུར་དོ་བཟུམ་ཅིག་འབད་བ་ཅིན་འདི་ལུ་དམག་སྒར་ཟེར་སླབ་མས་པ། ད་གཙོ་བོ་འདི་ད་ལྟོ་སྒར་སྒར་ཟེར་མི་གཉིས་གུ་ལགས། ལུགས་སུ་དགར་ཟེར་མི་འདི་དང་ཆོས་སྒར་དམག་སྒར་ཟེར་སླབ་ད་ལུ་ཨ་ནི་གཉིས་ཀྱི་ཡི་གུ་སྡེབ་ཀྱི་ཁྱད་པར་འདི་ད་ལུགས་སུ་དགར་བ་ཟེར་བ་ཅིན་དའུ་ག་ར་སྒར། དེ་ལས་ཆོས་སྒར་ཟེར་བ་ཅིན་ས་ག་བཏགས་སྒ་ར་སྒར། དམག་སྒར་ཟེར་བ་ཅིན་ས་ག་བཏགས་སྒ་ར་སྒར་ཟེར་འབྲི་དགོ་པས་ཟེར་ཞུ་ནི་ལགས། ལ་ཆུ་དགེ་བ་ར་དགེ་ལ་ཟེར། ལུས་ཀྱི་དགེ་བ་ལུས་ཀྱི་དགེ་བ་ས་དགེ་ཡིན་ཟེར་འདུག་ལགས། ད་ལ་ཆུ་དགེ་བ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ལ་དང་ཆུ་སྐྱེསཔ་ཏོག་སྟེ་གི་སྦེ་འགྱོ་མི་འདི་ལུ་དགེལ་ཟེར་སླབ་མས་སྨོ། ཆུ་དགེ་ལ་དགེ་ཟེར། ད་འདི་ག་དེ་སྦེ་འབྲི་ནི་སྨོ། བའོ་ར་ག་བཏགས་སྒ་ལ་དགེ་ཟེར་འབྲི་དགོ་པས་ཟེར་ཞུ་ནི་ལགས། ལུས་ཀྱི་སྒལ་པ་ཟེར་མི་ང་བཅས་ར་གཟུགས་ཀྱི་རྒྱབ་ཁ་ཐུག་གི་འདི་ལུ་ཏེ་སྒལ་པ་ཟེར་སྒལ་ཏོ་ཟེར་སླབ་ནི་འདུག་པ་སྨོ་ཤིག་ལགས། ད་འདི་ལུས་ཀྱི་སྒལ་པ་སྒལ་ཏོ་ཟེར་མི་འདི་ཡང་སྒལ་ཟེར་ར་སླབ་མི་འདི་འབདཝ་ད་ས་ག་བཏགས་སྒ་ལ་སྒལ་ཟེར་ཨ་ནི་སྦེ་འབྲི་དགོ་པས་ཟེར་ཞུ་ནི་ལགས། ད་སྒལ་གཉིས་ཀྱི་ཁྱད་པར་ཡང་ཨ་ནི་སྦེ་འདུག་ལགས། ད་ཨ་ནི་ཚུ་ཚུན་ཙམ་ཅིག་ཨིན་པས་ལགས། དེ་གི་རིགས་འདི་གིས་སྦེ་ལེ་ཤ་ཤེས་དགོཔ་འདུག་སྨོ་ལགས། ཐུགས་དགྱེས་ཟེར་མི་འདི་ཐུགས་དགྱེས་པ་ནི་ད་དགྱེས་དང་ན་ཚོད་དགྱེས་པ་ར་དགྱེས་ཡིན་ཟེར། ད་ཐུགས་དགྱེས་ཟེར་མི་འདི་ང་བཅས་ར་སེམས་དགའ་མི་གི་ཞེ་ས་འདི་ལུ་ཐུགས་དགྱེས་ཟེར་སླབ་མས། ཨ་ནི་ག་དེ་སྦེ་འབྲི་ནི་སྨོ་ཟེར་བ་ཅིན་དའོ་ག་ཡ་བཏགས་དགྱ་ག་འགྲེང་བུ་གེ་ས་དགྱེས་ཟེར་ཐུགས་དགྱེས་ཟེར་མས། ད་ན་ཚོད་དགྱེས་ཟེར་བ་ཅིན་ལོ་དང་ན་ཚོད་འདྲེས་ཏེ་གི་སྦེ་འགྱོ་མི་འདི་ལུ་ན་ཚོད་དགྱེས་ཟེར་སླབ་མས། ད་ཨ་ནི་ག་དེ་སྦེ་འབྲི་ནི་སྨོ། ར་ག་བཏགས་རྒ་ས་རྒས་ཟེར་འབྲི་དགོ། ཨ་རྒས་ཟེར་རུང་དེ་སྦེ་མས། ཨང་རྒས་ཟེར་རུང་དེ་སྦེ་འབྲི་དགོ། ལོ་རྒས་ནུག་ཟེར་རུང་དེ་སྦེ་ར་ག་བཏགས་རྒ་ས་རྒས་ཟེར་ཨ་ནི་སྦེ་འབྲི་དགོ་པས་ཟེར་ཞུ་ནི་ལགས། ད་ཐུགས་དགྱེས་དང་ལོ་དང་ན་ཚོད་དགྱེས་སླབ་ད་གཉིས་ཆ་དགྱེས་དགྱེས་ཟེར་ཨིན་དེ་སྦེ་ཟེར་ཅི་རུང་ཡི་གུ་སྡེབ་ཀྱི་ཁྱད་པར་དེ་སྦེ་འདུག་ཟེར་མི་འདི་ང་བཅས་ཀྱིས་རིག་དགོ་པས་ཟེར་ཞུ་ནི་ལགས། ད་སྡང་བའི་དགྲ་ནི་ད་དགྲ་ཡིན། ཐོས་པའི་དགྲ་ནི་ས་དགྲ་ལ་ཟེར། ད་དགྲ་གཉིས་ཀྱི་ཁྱད་པར་མས། སྡང་བའི་དགྲ་ཟེར་མི་རང་ལུ་ངན་སྨྲ་ར་རང་ལུ་སྟབས་མ་བདེ་རང་ལུ་སྟབས་མ་བདེཝ་བཟོ་དགོ་མནོ་མི་མི་འདི་ལུ་དགྲ་ཟེར་སླབ་མས་པ་ད་སྨོ་ཤིག་ལགས། ཨ་ནི་འབད་བ་ཅིན་ག་དེ་སྨོ། དའོ་ག་ར་བཏགས་དགྲ་ཟེར། དགྲ་བྱང་ཆེ་ཟེརཝ་ད་ལུ་དའོ་ག་ར་བཏགས་དགྲ་ཟེར་འབྲི་དགོ་པས་ལགས། ད་ཐོས་པའི་དགྲ་ཟེརཝ་ད་རྣམ་ཅོ་ཁར་གོ་མི་དགྲ་འདི་ལུ་སླབ་མས། ད་འདི་རྣམ་ཅོ་ཁར་གོ་མི་དགྲ་འདི་ག་དེ་སྦེ་འབྲི་ནི་སྨོ་ཟེར་བ་ཅིན་ས་ག་བཏགས་སྒ་ག་ར་བཏགས་སྒྲ་ཟེར་ཐོས་པའི་སྒྲ་ཟེར་སྨོ་ལགས། རྣམ་ཅོ་ཁར་གོ་བའི་སྒྲ་འདི་ལུ་ས་ག་བཏགས་སྒ་ག་ར་བཏགས་སྒྲ་ཟེར་འབྲི་དགོ་པས་ཟེར་ཞུ་ནི་ལགས། ད་དེ་དང་ཅོག་ར་འཐདཔ་སྦེ་དགོས་པའི་དགོས་ནི་ད་དགོས་ལ། བགོ་བཤའ་བགོ་བ་བ་བགོ་སྟེ་ཟེར། ཀ་སོ་བགོ་བ་བ་སའི་བགོ། འཇུག་པའི་སྒོ་ལ་ཕུ་ཡིག་སྤོང་། དེ་བཟུམ་སྦེ་ལུས་ཀྱི་བགོ་བ་མ་བགོ་ལ། བྱ་བའི་བགོ་དང་རིམས་ནད་བགོ། འ་བགོ་ཡིན་པ་ཤེས་པར་བྱ་ཟེར་ཨ་ནི་སྦེ་འདུག་ལགས། ད་དགོས་པའི་དགོས་ཟེར་མི་འདི་ང་བཅས་ར་དགོ་པས་ཟེར་ང་བཅས་ལུ་དགོ་པས་ཟེར་སླབ་པའི་གི་སྐབས་ལུ་ཡི་གུ་དགོ་དགོ་ཟེར་སླབ་མི་འདུག་པ་སྨོ་ཤིག་ལགས། ཨ་ནི་དགོ་འདི་ག་དེ་སྦེ་འབྲི་ནི་སྨོ། དའོ་ག་ན་རོ་དགོ་ཟེར་འབྲི་དགོ། བགོ་བཤའ་ཟེར་ད་ཅ་ལ་འདི་ཚུ་འདྲ་མཉམ་སྦེ་བགོ་མི་འདི་ལུ་བགོ་བཤའ་ཟེར་སླབ་མས་པ་སྨོ་ལགས། སྐྱེ་བོ་བགོ་བཤའ་ཟེར་རུང་དེ་ཨིན་པས། ད་འདི་བགོ་བཤའ་ཟེར་མི་འདི་ཡང་ད་རུང་བགོ་ཟེར་ར་སླབ་མས་པ། ད་འདི་བགོ་འདི་ག་དེ་སྦེ་འབྲི་ནི་སྨོ་ཟེར་བ་ཅིན་བའོ་ག་ན་རོ་བགོ་ཟེར། ད་བགོ་བཤའ་རྐྱབ་ཟེར་བ་ཅིན་བའོ་ག་ན་རོ་བགོ་འབྲི་དགོ་པས་ལགས། བཀའ་སོ་བསྒོ་ཟེར། ད་བཀའ་གནང་ནི་བཀའ་འདི་ཚུ་ཡར་ལས་མར་གནང་མི་འདི་ལུ་བཀའ་བསྒོ་བ་ཟེར་སླབ་མས་པ་ད་སྨོ་ཤིག་ལགས། བཀའ་གནང་བ་ནི་བཀའ་བསྒོ་བ་ཟེར། ད་འདི་བཀའ་བསྒོ་བ་འདི་བསྒོ་ཟེར་མི་འདི་ག་དེ་འབྲི་ནི་སྨོ་ཟེར་བ་ཅིན་བའོ་ས་ག་བཏགས་སྒ་ག་ན་རོ་བསྒོ་ཟེར་ཨ་ནི་སྦེ་འབྲི་དགོཔ་འདི་ང་བཅས་ཀྱིས་ཤེས་དགོ་པས་ཟེར་ཞུ་ནི་ལགས། དེ་ལས་འཇུག་པའི་སྒོ་ལ་ཕུ་ཡིག་སྤོང་ཟེརཝ་ད་ལུ་འཇུག་པའི་སྒོ་ཟེར་མི་འདི་ཕྱི་ཐོན་ནང་འཛུལ་འབད་མི་སྒོ་འདི་ལུ་འཇུག་པའི་སྒོ་ཟེར། ཁྱིམ་གྱི་སྒོ་འདི་ཚུ་ལུ་སྨོ་ཤིག་ལགས། ག་ལས་བཀོ་ས་ཅི་རུང་ནང་ཁོག་ནང་འཛུལ་ནི་དང་ཕྱི་ཁར་ཐོན་སའི་གི་ཏེ་ས་སྒོ་འདི་ལུ་སྒོ་ཟེར་སླབ་མས་པ། ད་འདི་སྒོ་འདི་ག་དེ་འབྲི་ནི་སྨོ་ཟེར་བ་ཅིན་ས་ག་བཏགས་སྒ་ག་ན་རོ་སྒོ་ཟེར་ས་སྒོ་ཨིནམ་སྦེ་འབྲི་དགོ་ཟེར། དེ་འབདཝ་ད་ཕུ་ཡིག་འདི་སྤང་དགོ་ཟེརཝ་ད་སྔོན་འཇུག་འབྲི་ནི་མེད་ཟེར་མས་ལགས། ལུས་ཀྱི་བགོ་བ་མ་བགོ་ལ་ཟེར། ད་ང་བཅས་ར་ལུས་ཀྱི་ཡན་ལག་གི་ནང་ལས་མགུ་ཏོ་འདི་ལུ་ དགོ་ཟེར་སླབ་མས་པ་སྨོ་ཤིག་ལགས། ཆོས་སྐད་ཀྱི་ལྟར་དུ་འབད་བ་ཅིན་ད་ཨ་ནི་འབདཝ་ད་ཨ་ནི་ག་དེ་སྦེ་བྲིས་ནི་སྨོ་ཟེར་བ་ཅིན་མ་འོ་ག་ན་རོ་མགོ་ཟེར། མགུ་ཏོ་ཟེརཝ་ད་མ་འོ་ག་ན་རོ་མགོ་ཟེར་བྲིས་ཟེར་མས་ལགས། བྱ་བའི་མགོ་དང་རིམས་ནད་མགོ་འ་མགོ་ཡིན་པ་ཤེས་པར་བྱ་ཟེར། བྱ་བའི་མགོ་ལཱ་འགོ་བཙུགས་ད་ཡི་ཟེར། ད་རིམས་ནད་མགོ་ཟེར་བ་ཅིན་ང་བཅས་ར་ནད་གཞི་ཁྱབ་དར་ཁྱབ་འགྱོ་མི་འདི་རིམས་ནད་འགོ་བ་ཟེར་རིམས་ནད་འགོ་བ་ཟེར་སླབ་མས་པ་སྨོ་ཤིག་ལགས། ད་ཨ་ནི་སྦེ་འབད་བ་ཅིན་འ་མགོ་བྲི་དགོ་ཟེར། ད་བྱ་བའི་མགོ་འདི་དང་རིམས་ནད་འགོ་བ་ཨ་ནི་འདི་ག་དེ་བྲི་དགོ་ཟེར་བ་ཅིན་འ་འོ་ག་ན་རོ་འགོ་ཟེར། བྱ་བའི་མགོ་ཟེར་བ་ཅིན་ལཱ་འགོ་བཙུགས་ཟེར་མི་འདི་ད་འགོ་བཙུགས་ཟེར་མི་འདི་འ་འོ་ག་ན་རོ་འགོ་ཟེར་བྲི་དགོ་ཟེར་ཨིན་པས་ཟེར་ཞུ་ནི་ལགས། ད་འདི་དང་ཆ་འདྲཝ་སྦེ་གྲངས་ཀྱི་གུ་ནི་ད་གུ་ལ། མ་འོའི་གུ་ནི་ར་གུའོ་ཟེར་མས་ལགས། ད་གྱངས་ཁ་གི་གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་དགུ་ཟེར་སླབ་ད་ལུ་ཨ་ནི་ད་འུ་ག་ཞབས་ཀྱུ་གུ་བྲི་དགོ་ཟེར། མ་འོའི་གུ་ནི་ཟེརཝ་ད་ལུ་གྱངས་ཁ་ལེ་ཤ་ལུ་ང་བཅས་དགུ་ཟེར་སླབ་ནི་འདུག་པ་སྨོ་ཤིག་ལགས། སྐྱིད་དགུ་ལོ་ཡོད་དགུ་ལོ་སྡོད་དགུ་ལོ་ཟེར་ཨ་ནི་སྦེ་སླབ་ད་ལུ་ཨ་ནི་དགུ་དགུ་ཟེར་མི་འདི་ར་ག་བཏགས་རྒ་ག་ཞབས་ཀྱུ་རྒུ་ཟེར་བྲི་དགོ་ཟེར། ར་ག་བཏགས་རྒ་ག་ཞབས་ཀྱུ་རྒུ་ཟེར་མི་འདི་དོན་དག་སོ་སོ་ག་ནི་ཡང་མེན་པས། ལེ་ཤ་ཡོད་མི་ཅིག་ལུ་ར་ག་བཏགས་རྒ་ག་ཞབས་ཀྱུ་རྒུ་ཟེར་བྲི་ནི་ཨིན་པས་ཟེར་ཞུ་ནི་ལགས། ད་དེ་དང་ཆ་འདྲཝ་སྦེ་མགལ་དུམ་མགལ་མེ་མ་མགལ་ལ། མི་མཐུན་འགལ་བ་འ་མགལ་ཡིན་ཟེར། མགལ་དུམ་མགལ་མེ་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ཤིང་མེ་གིས་ཚིག་མ་ཚར་བར་ལུས་མི་འདི་ལུ་མགལ་དུམ་ཟེར་མགལ་མེ་ཟེར་སླབ་མས། ཨ་ནི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་མ་འོ་ག་ལ་མགལ་ཟེར་བྲི་ཟེར་བཏུབ་ག་ལགས། དེ་ལས་དེ་དང་ཆ་འདྲཝ་སྦེ་མི་མཐུན་འགལ་བ་འ་མགལ་ཡིན་ཟེར། མི་མཐུན་འགལ་བ་ཟེར་མི་འགལ་བ་འགལ་བ་ཟེར་མི་འདི་ར་ཏེ་འདོད་དང་འགྱོ་བཟུམ་སྦེ་ཨ་ནི་སྦེ་ཕྱི་འགྱུར་སྨོ་ཤིག་ལགས། མེ་དང་ཆུ་བཟུམ་སྦེ་ཕྱི་འགྱུར་སྦེ་ཨ་ནི་སྦེ་འོང་མི་འདི་ལུ་ཏེ་ང་བཅས་ཀྱིས་འགལ་མིང་ཟེར་སླབ་ནི་ཡོདཔ་སྨོ་ཤིག་ལགས། ཨ་ནི་སྦེ་འགལ་བ་འགལ་ཟླ་སྦེ་འགྱུར་མི་འདི་འབད་བ་ཅིན་འ་འོ་ག་ལ་འགལ་ཟེར་བྲི་ན་ཟེར་མས་ལགས། ད་སེམས་མགུ་བ་ནི་མ་མགུ་ཡིན་ཟེར་འདུག་ལགས། སེམས་མགུ་བ་ཟེར་སེམས་མགུ་བ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ང་བཅས་ར་ཡིད་ཆེས་དད་པ་དང་ཡིད་ཆེས་སྐྱེ་མི་འདི་ལུ་སེམས་མགུ་བ་ཟེར། སེམས་ངལ་རངས་མི་འདི་ལུ་གུས་ཞབས་འབད་མི་འདི་ལུ་སེམས་མགུ་བ་ཟེར་སླབ་མས། ཨ་ནི་མགུ་བ་འདི་འབད་བ་ཅིན་མ་འོ་ག་ཞབས་ཀྱུ་མགུ་ཟེར། ང་ལུ་མགུ་མགུ་དེས་ཟེར་བ་ཅིན་མ་འོ་ག་ཞབས་ཀྱུ་མགུ་ཟེར་བྲི་དགོ་པས་ལགས། ཨིན་མས་གོ་ཤིག་ལགས། ད་དེ་བཟུམ་སྦེ་སྐྱེ་བའི་རྒྱུན་ནི་མ་རྒུད་ལ། གཡོ་བའི་རྒྱུན་ནི་འ་རྒུད་ལོ་ཟེར། ད་སྐྱེ་བའི་རྒྱུན་ཟེརཝ་ད་ལུ་ང་བཅས་ར་ཨ་ནི་ཨོལ་ལྐོག་ལུ་རྒུལ་ཟེར་སླབ། རྒུལ་རྒྱན་ཟེར་སླབ་འདུག་པ་ཏེ་སྨོ་ལགས། ཨོལ་ལྐོག་གུ་བཏགས་མི་རྒྱན་ཆ་འདི་ལུ་རྒུལ་རྒྱན་ཟེར། ཨ་ནི་སྦེ་སླབ་ད་ཨ་ནི་རྒུལ་འདི་མ་འོ་ག་ཞབས་ཀྱུ་མགུ་ལ་རྒུལ་ཟེར་བྲི་ན་ཟེར་མས་ལགས། ཏེ་གཡོ་བའི་རྒུལ་ཟེར་བ་ཅིན་ང་བཅས་ར་གཡོ་འགུལ་ཨ་ནི་གནམ་མེད་ས་མེད་དཔག་མེད་འདི་ལུ་རང་བཞིན་གྱིས་དཔག་མེད་འདི་ལུ་འགུལ་བ་ཟེར་སླབ་ནི་ཡོད་སྨོ་ཤིག་ལགས། གཡོ་འགུལ་ཟེར་སླབ་ནི་འདུག། ཨ་ནི་གཡོ་འགུལ་འདི་ག་དེ་སྦེ་བྲི་ནི་སྨོ། འ་འོ་ག་ཞབས་ཀྱུ་འགུ་ལ་འགུལ་ཟེར་བྲི་དགོ་ཟེར་མས་ལགས། ད་དེ་དང་ཆ་འདྲཝ་སྦེ་རང་བཞིན་གྲུབ་ལ་ས་སྒོ་མེད། རྩོལ་བས་གྲུབ་ལ་ས་སྒོ་ཡོད་ཟེར་མས་ལགས། རང་བཞིན་གྱིས་གྲུབ་སྟེ་འོང་མི་འདི་རང་བཞིན་ངམ་ངམ་ཤུགས་ཀྱིས་སྦེ་གྲུབ་འོང་མི་འདི་ལུ་ཏེ་ག་དེ་སྦེ་འབད་འོང་ཟེར་བ་ཅིན་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་གྲུབ་ཟེར། རྩོལ་བས་གྲུབ་ཟེར་མི་འདི་ང་བཅས་ར་འབད་པ་དང་བརྩོན་ཤུགས་བརྩོན་འགྲུས་བསྐྱེད་དེ་གིས་འབད་བརྩོན་བསྐྱེད་དེ་གིས་འབད་ཏེ་ཅིག་གྲུབ་པ་གྲུབ་འགྲོ་བཟུམ་ཅིག་འབད་བ་ཅིན་ཏེ་འདི་ག་དེ་སྦེ་ཧ་གོ་ནི་སྨོ། ས་ག་བཏགས་སྒ་ག་ར་བཏགས་སྒྲ་སྒྲ་ཞབས་ཀྱུ་སྒྲུ་བ་སྒྲུབ་ཟེར་བྲི་དགོཔ་ཨིན་ཟེར་མི་འདི་ང་བཅས་ཀྱིས་ཧ་གོ་དགོ་པས་ཟེར་ཞུ་ནི་ལགས། ད་རུང་ད་ལྟོ་འདི་ནང་ལུ་དུས་ཀྱི་དབང་དུ་བཏང་སྟེ་གིས་སྦེ་ལོ་རྒྱུས་ཞུ་དགོཔ་འདུག། ཨིན་རུང་ད་འདི་ནང་དེ་སྦེ་མ་ཞུ་བར་བཞག་ད་གེ་ཟེར་ཞུ་ནི་ལགས། སྒྲུབ་ཟེར་མི་ས་ག་བཏགས་སྒ་ག་ར་བཏགས་སྒྲ་ཞབས་ཀྱུ་སྒྲུ་བ་སྒྲུབ་ཟེར་མི་འདི་བྱེད་འབྲེལ་བྱ་ཚིག་དང་ག་ར་བཏགས་གྲ་གྲ་ཞབས་ཀྱུ་གྲུ་བ་གྲུབ་ཟེར་མི་འདི་བྱེད་མེད་ལས་ཚིག་ཨིན་པས་ཟེར་མི་འདི་ང་བཅས་ཀྱིས་ཤེས་དགོ་པས་ལགས། ད་རིམ་གྱིས་འབྲེལ་ནི་ག་ར་འབྲེལ་ཟེར། དགྲ་བོ་བསྒྲལ་བ་བ་ས་བསྒྲལ་ཟེར་ལགས། རང་བཞིན་གྲོལ་ལ་སྒོ་ཅན་མེད། རྩོལ་སྒྲུབ་གྲོལ་ལ་ས་སྒོ་ཡོད་ཟེར་འདུག་ལགས། རིམ་གྱིས་འབྲེལ་ཟེར་བ་ཅིན་ག་ཅི་སླབ་སྨོ་ཟེར་བ་ཅིན་ང་བཅས་ར་གྱལ་རིམ་པས་འབྲེལ་ཟེར་མི་འདི་ང་བཅས་ར་གྱལ་སྒྲིག་མི་འདི་ལུ་གྲལ་ཟེར་སླབ་ནི་འདུག་པ་ཏེ་སྨོ་ཤིག་ལགས། འབུ་གྲལ་ཟེར་སྨོ། མཐའ་གྲལ་རྩ་གྲལ་ཟེར་སླབ་ནི་འདུག་པ། གོང་གྲལ་ཟེར། ཨ་ནི་འབདཝ་ད་གྱལ་རིམ་གྱི་མིང་ཅིག་ཨིན་པས་ལགས། ད་ལྟོ་ང་སླབ་མི་འདི་ཚུ་གཙོ་བོ་འདི་ང་བཅས་ར་གྲལ་གྱལ་སྒྲིག་མི་འདི་ལུ་གྲལ་ཁར་སྡོད་ཟེར་སྨོ་ལགས། ཨ་ནི་སླབ་པ་ཅིན་ག་ར་བཏགས་གྲ་ལ་གྲལ་ཟེར་ལའིན་ནང་ཡོད་མི་འདི་སྨོ་ཤིག་ལགས། ཀིའུ་སྦེ་ཡོད་མི་འདི་ལུ་གྲལ་ཟེར་སླབ་མི་ཟེར་ཞུ་ནི་ལགས། ད་དགྲ་བོ་བསྒྲལ་བ་བ་ས་བསྒྲལ་ཟེར་བ་ཅིན་བསྒྲལ་ཟེར་མི་འདི་བཏུལ་བཏང་ནི་སབ་བསྡུ་འབད་མི་འདི་ལུ་སླབ་མས་ཟེར་ཞུ་ནི་ལགས། ད་འདི་དགྲ་བོ་བསྒྲལ་བ་ཟེར་མི་འདི་ག་དེ་སྦེ་བྲི་དགོཔ་སྨོ་ཟེར་བ་ཅིན་བའོ་ས་ག་བཏགས་སྒ་ག་ར་བཏགས་སྒྲ་ལ་བསྒྲལ་ཟེར། དགྲ་བོ་བསྒྲལ་ཟེར་མི་དགྲ་རྐྱངམ་ཅིག་བཏུལ་བཏང་མི་འདི་ལུ་དགྲ་བོ་བསྒྲལ་ཟེར་སླབ་མས་པ་སྨོ་ཤིག་ལགས། ཨ་ནི་སྦེ་བྲི་དགོ་པས་ཟེར་ཞུ་ནི་ལགས། རང་བཞིན་གྲོལ་ལ་སྒོ་ཅན་མེད་ཟེརཝ་ད་ལུ་ ག་ར་བཏགས་གྲ་གྲ་ན་རོ་གྲོ་ལ་གྲོལ་ཟེར་མགོ་ཅན་མེདཔ་སྦེ་འབྲི་དགོ་ཟེར་ཨིན་པས་ལགས། རྩོལ་སྒྲུབ་གྲོལ་ལ་ས་གོ་ཡོད་ཟེརཝ་ད་ད་འབད་རྩོལ་བསྐྱེད་དེ་གི་སྦེ་གྲོལ་འགྱོ་མི་འདི་ལུ་འབད་བ་ཅིན་ས་ག་བཏགས་སྒ་ག་ར་བཏགས་སྒྲ་སྒྲ་ན་རོ་སྒྲོ་ལ་སྒྲོལ་ཟེར་འབྲི་དགོ་ཟེར་ཨིན་པས་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་རིགས་འགྲེ་བ་ནི་ས་འགྲེ་ཡིན་ཟེར། མགྲིན་པའི་འགྲེ་བ་འགྲེ་རྐྱང་དང་ཟེར། ཡ་དགུང་ལོ་འགྲེ་བ་བ་འགྲེ་ཡིན་ཟེར་འདུག་ལགས། ད་རིགས་འགྲེ་ཟེར་མི་འདི་ང་བཅས་ར་རྟ་དྲངས་ཏེ་གི་སྦེ་རྟ་དྲངས་ཏེ་གི་སྦེ་འགྱོ་མི་འདི་ལུ་རིགས་འགྲེ་ཟེར། ཨ་ནི་རིགས་འགྲེ་ཟེར་བ་ཅིན་ག་དེ་འབྲི་དགོ་ཟེར་བ་ཅིན་ས་ག་བཏགས་སྒ་ག་ར་བཏགས་སྒྲ་སྒྲ་འགྲེང་བུ་འགྲེ་ཟེར་འབྲི་དགོ་ཟེར། མགྲིན་པའི་འགྲེ་བ་ཟེར། ད་མགྲིན་པའི་འགྲེ་བ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་ཨི་གུ་ལུ་འགྲེ་ཟེར་སླབ་མས་པ། ཨ་ནི་ཨི་གུ་འགྲེ་འདི་འབད་བ་ཅིན་ག་དེ་སྦེ་འབྲི་ནི་སྨོ་ཟེར་བ་ཅིན་ག་ར་བཏགས་སྒྲ་སྒྲ་འགྲེང་བུ་འགྲེ་ཟེར་སྐྱོནམ་ལུ་གོ་ནི་ཨིན་པས་པ་སྨོ་ཤིག་ལགས། ཨ་ནི་སྦེ་འབྲི་དགོ་པས་ཟེར་ཞུ་ནི་ལགས། ད་འདི་གི་འོག་ལུ་དགུང་ལོ་འགྲེ་ཟེར་མི་འདི་ཏེ་ང་བཅས་ཧ་མ་གོཝ་མིན་འདུག། ལོ་རྒསཔ་སྦེ་འགྱོ་མི་གི་ཞེ་ས་འདི་ལུ་ཏེ་དགུང་ལོ་འགྲེ་ཟེར། སློབ་དཔོན་དགུང་ལོ་བགྲེས་སོང་ནུག། བླམ་དགུང་ལོ་བགྲེས་སོང་ནུག་ཟེར། དཔོན་དགུང་ལོ་བགྲེས་སོང་ནུག་ཟེར་ཨ་ནི་སྦེ་ཞུ་དགོ་པས་སྨོ་ཤིག་ལགས། ཨ་ནི་འདི་ག་དེ་སྦེ་འབྲི་ནི་སྨོ། བའོ་ག་ར་བཏགས་སྒྲ་སྒྲ་འགྲེང་བུ་འགྲེ་ས་བགྲེས་ཟེར། ལོ་རྒས་ནུག་ཟེར་བ་ཅིན་དགུང་ལོ་བགྲེས་ཟེར་སྦེ་གོཝ་མས་པ་ཏེ་སྨོ་ཤིག་ལགས། ཨ་ནི་ཞེ་ས་སྦེ་འགྱོཝ་ད་ལུ་བགྲེས་ཟེར་འབྲི་དགོ། ཨ་ནི་འདི་ཡི་གུ་སྡེབ་སྟེ་ཨ་ནི་སྦེ་འབྲི་དགོ་ཟེར་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ།